ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་ཟེར་ཞུ་དོ། ད་ཆོས་བཤད་འཕྲོ་མཐུད་ཕུལ་མ་ཚུགས་པར་ལུས་ཏེ་རེ་མ་ཏེ་རེ་ང་ར་འདི་ཏོག་ཏོ་ཅིག་མ་འོང་པས། ད་ཁ་ཙ་ནི་ཐིམ་ཕུག་སྨན་ཁང་ནང་ཕར་སོང་ཅིག་སྐབས་ཅིག་སྦེ་ད་ནི་སྦེ་ལུས་སི། ད་ཁ་ཙ་ཕྱི་རུ་བ་ནཱ་ང་ར་སྡོད་སའི་མཚམས་ཁང་ནང་ལྷོད་མ་ཚུགས། ད་ད་རིས་མདོར་བསྡུས་ཅིག་ཕུལ་གེ་ཟེར་ཞུ་ནི། ད་ང་བཅས་ར་རྒྱལ་སྲས་ལག་ལེན་ཏེ་རྒྱལ་སྲས་ལག་ལེན་ནང་ལས་གཙོ་བོ་སྐྱེས་བུ་ཆེན་པོའི་སེམས་བསྐྱེད་ཀྱི་དོན་སྒོམ་ཐངས། ད་དེ་ལུ་ཀུན་རྫོབ་སེམས་བསྐྱེད་སྒོམ་ཐངས། དོན་དམ་སེམས་བསྐྱེད་སྒོམ་ཐངས། ཏེ་སོ་སོ་ཡོད་པའི་ནང་ཁོངས་ནང་ལས་ཀུན་རྫོབ་སེམས་བསྐྱེད་སྒོམ་ཐངས་ཨིན། ད་དེ་ཡང་གཙོ་བོ་གིས་ང་བཅས་ར་ད་བྱང་ཆུབ་སེམས་དཔའ་རྣམས་ཀྱིས་བྱང་ཆུབ་སེམས་དཔའ་རྣམས་ཀྱིས་དུས་དང་རྣམ་པ་ཀུན་ཏུ་སེམས་ཅན་གཞན་གྱི་དོན་མཛད་པའི་གི་གནས་སྐབས་ནང་ལུ་ཏེ་སྟབས་མ་བདེཝ་ཆ་མཉམ་རང་གིས་དང་དུ་ཁུར། བདེ་བ་དེ་ག་སེམས་ཅན་ལུ་བྱིན་འོང་ནི་གི་ད་ཨ་ནི་གི་སྐབས་ལུ་གཙོ་བོ་དེ་ང་བཅས་ར་བཟོད་པའི་གི་སེམས་འདི་དགོ་པས། ད་བཟོད་པ་སྒོམ་ནི་གི་སེམས་འདི། ཏེ་བཟོད་པ་སྒོམ་ནི་གི་སེམས་འདི་མེད་པར་ག་ཅི་འབད་རུང་ང་མཐོ་དགོ་ང་མཁས་དགོ་ང་ལྷག་དགོ་མནོ་ཡར་སོང་པ་ཅིན་ཏེ་རྩ་ལས་ར་གཞན་ལུ་ཕན་ཐོགས་མི་ཚུགས་པས། ད་ཨ་ནི་འབད་ནི་འདི་གིས་ད་བཟོད་པའི་ཁུར་ཁྱེར་བ་ཟེར་གསུངས་འདུག། ད་དེ་ཡང་རྩ་ཤེ་གི་དབང་དུ་བཏང་པ་ཅིན་རང་དང་མཉམ་པའམ་དམན་པའི་སྐྱེ་བོ་ཡིས། ང་རྒྱལ་དབང་གིས་བརྙས་ཐབས་བྱས་ན་ཡང་། བླ་མ་བཞིན་དུ་གུས་པས་བདག་ཉིད་ཀྱི། སྤྱི་བོར་ལེན་པ་རྒྱལ་སྲས་ལག་ལེན་ཡིན། ཟེར་གསུངས་མི་འདི་ཏེ་ཁོ་རའི་གཞུང་གི་རྩ་ཚིག་སྨོ། ད་དེའི་དོན་ལུ་རང་དང་མཉམ་པའམ་ཟེར་མི་རང་དང་རྒྱུ་ནོར་ལོངས་སྤྱོད་ཨིན་རུང་འདྲ། རིགས་རུས་ཨིན་རུང་འདྲ། ཐོབ་གོ་ས་ཨིན་རུང་འདྲ། ཡོན་ཏན་ཨིན་རུང་འདྲ། མཉམ་པའམ་ཅོག་འཐདཔ། དམན་པའི་སྐྱེ་བོ་ཡིས། ད་རང་ལས་ཅོག་འཐདཔ། རྒྱུ་ནོར་ལོངས་སྤྱོད་རིགས་གཟུགས་ཡོན་ཏན་ད་ཁ་དབང་ཐོབ་གོ་ས་ལ་སོགས་པ་རང་དབང་སྐྱོ། ད་དེ་ནི་ངོ་མ་ལུ་རང་དབང་དྲག་རང་དབང་ཞན། ག་གིས་ར་འབད་དེ་འབད་ས་ཅི་རུང་ཡང་ད་དེ་གིས་ང་རྒྱལ་ལངས་ཏེ་གིས་སྦེ་ཨེ་ཕ་རོལ་པོ་རང་དང་ཅོག་འཐདཔ་དང་རང་དབང་ཅོག་འཐདཔ་དེ་གིས་ང་རྒྱལ་ལངས་ཏེ་གིས་སྦེ་ཏེ་རང་ལུ་གནམ་མེད་ས་མེད་ཀྱི་བརྙས་བཅོས་འབད་དེ་ད་རང་དབང་དྲག་མི་ཚུ་ཡང་ཡོན་ཏན་ཆེ་བ་ང་དྲག་ཟེར། རིགས་རུས་ཆེ་བ་ང་དྲག་ཟེར། ཐོབ་གོ་ས་ཡང་ང་མཐོ་ཟེར། ཁ་དབང་ཡང་ང་ཆེ་ཟེར། ད་ཨ་ནི་བཟུམ་སྦེ་འབད་རུང་འདྲ་ཡང་རང་དབང་ད་རང་དང་མཉམ་པ་ཨིན། རང་དབང་སྐྱོ་ཤོས་ཡོན་ཏན་མེདཔ་རྒྱུ་མེདཔ་ཁ་དབང་མེདཔ་ཅིག་གིས་ཁོ་ར་ཏེ་ཡོན་ཏན་མེད་རུང་ཁོ་ར་གིས་ཡོདཔ་བཟོ། ང་རྒྱལ་ལངས་ཏེ་གིས་སྦེ་དེ་ལས་ཏེ་རང་ལུ་ཆེ་བ་ང་དྲག་ཟེར། ཡོན་ཏན་ལས་འབད་རུང་རྒྱུ་ནོར་ལོངས་སྤྱོད་ལས་འབད་རུང་ང་དྲག་ཟེར། ཐོབ་གོ་ས་གཏམ་སྙན་གྲགས་ག་ཅི་ལས་འབད་རུང་ང་དྲག་ཟེར། ཨ་ནི་བཟུམ་མའི་གི་བརྙས་བཅོས་མ་འདྲཝ་རྣམ་པ་སྣ་ཚོགས་ཅིག་རང་ལུ་འབད་དེ་མཐོང་ས་ཅིག་ད་དེ་ཐོན་ནི་ཡོད་ར་ཡོད་སྨོ། ཏེ་ང་བཅས་ག་ར་གིས་ར་ཤེས་ར་ཤེས། ད་ཨ་ནི་བཟུམ་མའི་འབད་མཐོང་ནི་འབད་ས་ཅི་རུང་ད་བྱང་ཆུབ་ཀྱི་སེམས་སྒོམ་མི་གི་ད་བྱང་ཆུབ་སེམས་དཔའི་གི་རིགས་ཅན་ང་བཅས་ར་ཆ་ཁྱབ་ད་བཟོད་པ་སྒོམ་ནི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་མས་པ། ཨ་ནི་བཟུམ་སྦེ་འབད་མི་འདི་ལུ་ཕར་ད་ལན་འཇལ་ནི་མེན། མ་གཞི་ནཱ་ད་ཕར་ལས་སོ་སོ་ང་རྒྱལ་གྱི་དབང་གིས་བརྙས་བཅོས་འབད་མི་གི་ལན་འདི་ཨ་ཤི་ཁོ་བ་དྲགཔ་ཅིག་འདི་ང་སླབ་ཚུགས་པ་ཟེར། ཁོ་ཁ་ལས་འདི་ང་འགྱོ་ཚུགས་པ་ཟེར། ཏེ་དེ་ལས་གནམ་མེད་ས་མེད་ང་བཅས་ར་སེམས་ང་རྒྱལ་གནམ་མེད་ས་མེད་ཤུགས་ལངས་ཏེ་གིས་སྦེ་འབད་བ་ཅིན་མི་བཏུབ་པས་པ། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་མེ་འབར་སྡོད་སྡོད་པའི་ཁར་ལུ་ཤིང་སྐམ་སྐྱེ་དེ་ཁར་མར་ཁུ་བླུག་དོ་བཟུམ་སྦེ་ཏེ་དེ་ལས་ཏེ་ཧེ་མ་ལས་ཕར་ང་རྒྱལ་ལངས་གནམ་མེད་ས་མེད་ཀྱི་དེ་ལས་ཏེ་སེམས་མ་རུངས་པ་སྦེ་སྡོདཔ་མས། ཏེ་ང་བཅས་ར་གིས་དེ་གི་ལན་ཅིག་དེ་ལས་ཅོག་འཐདཔ་སྦེ་འཇལ་ཡར་སོང་། དོ་རུང་ཕར་ཧེང་སྐལ་ང་རྒྱལ་ལངས་ཞེ་སྡང་ལངས། ད་ཨ་ནི་བཟུམ་སྦེ་འོང་ནི་མས་པ། ད་ཨ་ནི་འབད་ནི་འདི་གིས་དེ་མ་འབད་བར་བཞག་ཞིན་ན་བླ་མ་བཞིན་དུ་ཟེར་སྨོ། ད་རང་གི་ཆོས་ཞུ་ཡུལ་གྱི་བླ་མ་རང་གི་རྩ་བའི་བླ་མ་དེ་ཚུ་ལུ་ང་བཅས་ར་གིས་ཞབས་ཏོག་རྣམ་པ་གསུམ་གྱི་སྒོ་ནས་གུས་བཀུར་གྱི་སྒོ་ནས་ཕྱག་ཕྱི་ཞབས་ཏོག་ཞུ་དགོ། བླ་མ་མཚན་ཉིད་དང་ལྡན་པ་དེ་ལུ་སློབ་མ་མཚན་ཉིད་དང་ལྡན་པ་དེ་གིས་བསྟེན་འོངམ་ད་ལུ་ཏེ་བླ་མའི་གི་ཡོན་ཏན་དེ་རང་གི་རྒྱུད་ལུ་སྐྱེ་ནི་གི་ཆེད་དུ་ལུ་ཏེ་ང་བཅས་ར་གིས་ད་དེ་ལས་བླ་མ་ལུ་རབ་སྒྲུབ་པའི་ཞབས་ཏོག་འབྲིང་ལུས་ངག་གི་ཞབས་ཏོག་ཐ་མ་ཟང་ཟིང་གི་ཞབས་ཏོག་ཟེར་ཞབས་ཏོག་རྣམ་པ་གསུམ་གྱི་སྒོ་ལས་ཏེ་བླ་མ་བསྟེན་དགོ་པ། ད་ཨ་ནི་ཅོག་ར་འཐདཔ་སྦེ་དེ་ལས་ང་བཅས་ར་ལུ་གནོདཔ་བཀལ་མི་གི་མི་དེ་ལུ་ང་ ང་བཅས་ར་བརྙས་བཅོས་འབད་མི་གི་མི་འདི་ལུ་དེ་ལས་ང་བཅས་ར་གིས་གུས་བཀུར་གྱི་སྒོ་ལས་ད་དེ་ཧ་གོ་བཞག་ནི་མེན་པར་ཞིན་ན་རང་བ་ལྷགཔ་རང་བ་ཡོན་ཏན་དྲགཔ་རང་བ་རྒྱུ་ནོར་དྲགཔ་རང་བ་དེ་ལས་ག་ཅི་ལས་འབད་ས་ཅི་རུང་ཁོ་ལྷགཔ་སྦེ་ཏེ་བདག་ཉིད་ཀྱི་སྤྱི་བོར་ལེན་པ་ཟེར་དུས་དང་རྣམ་པ་ཀུན་ཏུ་ང་བཅས་ར་རྩ་བའི་བླ་མ་འདི་སྤྱི་བོ་ལུ་སྒོམ་གསོལ་བ་བཏབ་དོ་བཟུམ་སྦེ་དེ་ལས་ད་ཨ་ནི་རང་ལུ་མནོ་ཚད་དྲན་ཚད་སླབ་མནོ་ཚད་དྲན་ཚད་འབད་འབད་མི་གི་གནམ་མེད་ས་མེད་ཀྱི་ང་རྒྱལ་བཙོང་འོང་མི་འདི་ང་བཅས་ར་གི་སྤྱི་བོར་ལེན་དགོཔ་འདི་གལ་ཆེ། ག་ཅི་སྨོ་ཟེར་བ་ཅིན་རོགས་ཀྱིས་རང་ལུ་ཟོགཔ་འབད་འོངམ་ད་ལུ་རང་གིས་དེའི་ལན་འདི་བཟང་པོ་གིས་འཇལ་ཚུགས་པ་ཅིན་ཏེ་ཕར་ལུ་མི་གི་སེམས་ལུ་ཡོད་པའི་གི་ཏེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་མར་ཞི་ཚུགསཔ་དེ་གིས་སྦེ་ཏེ་ཕར་ལུ་མ་འགྱུར་བ་ཅིན་ཏེ་རང་བཞིན་གྱིས་ཞི་དགོ་པ་དེ་ཏེ་ང་བཅས་ར་དེ་ཞི་ཚུགས། ཏེ་རང་གི་རྒྱུད་ལུ་བཟོད་པ་སྒོམ་པ་བ་ལྷག་པའི་གི་ཡོན་ཏན་རྩ་ལས་མིན་ནུག་པ་དེ་ང་བཅས་ར་གིས་ད་བྱང་ཆུབ་ཀྱི་སེམས་འདི་གི་ཕན་ཡོན་འདི་ང་བཅས་ར་གིས་དྲན་ཞིན་ན་དེ་ལས་ད་ཨ་ནི་རོགས་ཀྱིས་བརྙས་བཅོས་འབད་འོངམ་ད་ལུ་ཏེ་བཟོད་པ་སྒོམ་ཚུགས་པ་ཅིན་ཏེ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་ཟེར་མི་འདི་ར་ད་ཨ་ནི་བཟུམ་ཨིན། རྒྱལ་སྲས་ཟེར་བ་ཅིན་སངས་རྒྱས་ཀྱི་ཐུགས་ཀྱི་སྲས་བྱང་ཆུབ་སེམས་དཔའ་ལུ་ཞུཝ་སྨོ། ལག་ལེན་ཟེར་བ་ཅིན་ཨ་ནི་ཚུ་གི་ད་ཕྱག་ལཱ་གནང་ནི་ངོ་མ་འདི་ར་དེ་ལས་ང་བཅས་ར་ད་སྦྱིན་སོགས་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་ད་ཉམས་སུ་ལེན་དགོ་པས་སྨོ་ཤིག། བདག་གཞན་མཉམ་པའི་བྱང་ཆུབ་ཀྱི་སེམས། བདག་གཞན་བརྗེ་བ་བྱང་ཆུབ་ཀྱི་སེམས། བདག་བས་གཞན་གཅེས་པ་བྱང་ཆུབ་ཀྱི་སེམས་ཟེར་ག་ལས་ཏེ་བྱང་ཆུབ་ཟེར་མི་འདི་སངས་རྒྱས་ཀྱི་གོ་འཕང་ཐོབ་ནི་ཨིན་མས། སངས་རྒྱས་ཀྱི་གོ་འཕང་འདི་ལུ་ཞུཝ་ཨིན་མས། ཏེ་བྱང་ཆུབ་ཀྱི་སེམས་ཟེར་ག་ར་བྱང་ཆུབ་ཀྱི་གོ་འཕང་སངས་རྒྱས་ཀྱི་གོ་འཕང་འདི་ཐོབ་དགོ་པ་ཅིན་སེམས་ཨ་ནི་བཟུམ་ཅིག་གི་ཐོག་ལས་འབད་འབད་ཞིན་ན་ཏེ་དེ་ལས་ལཱ་འབད་དེ་གིས་སྦེ་འགྱོ་དགོ་པས། དེ་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱིས་དེ་ལས་ད་སྤྱི་བོར་ལེན་པ་རྒྱལ་སྲས་ལག་ལེན་ཡིན་ཟེར་མི། རོགས་ཀྱིས་རང་ལུ་ང་རྒྱལ་གྱི་དབང་གིས་བརྙས་བཅོས་ག་དེམ་ཅིག་ར་འབད་དེ་འབད་ས་ཅི་རུང་ད་ཨ་ནི་ང་བཅས་ར་གིས་ད་རྩ་བའི་བླ་མ་ལུ་གུས་བཀུར་གྱི་སྒོ་ནས་བསྟེན་དོ་བཟུམ་རྩ་བའི་བླ་མ་གིས་བཀའ་བཀྱོན་གནང་འོང་ས་ཅི་རུང་དེ་རང་གི་སྡིག་སྒྲིབ་དག་པའི་གི་ཆེད་དུ་ལུ་གསུངས་གསུངསམ་ཨིན་ཟེར་ང་བཅས་ར་གིས་དེ་ལས་ཏེ་གསུངམ་ཨིན་ཟེར་དེ་ལས་དེ་དང་དུ་ལེན་དོ་བཟུམ་ད་ཨ་ནི་བཟུམ་སྦེ་འབད་ཚུགས་པ་ཅིན་ཏེ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་ངོ་མ་ཨིན་གསུངམ་མས་ལགས། ད་དེ་ལས་ས་བཅད་ཨིན། ད་18པ་ཨིན་པས། ད་སྡུག་བསྔལ་ལམ་བྱེད་ང་བཅས་ར་རང་ལུ་སྡུག་བསྔལ་འོང་མི་གི་སྐབས་སུ་ལུ་རང་གི་སྡུག་བསྔལ་འདི་ང་བཅས་ར་གིས་ལམ་དུ་ཁྱེར་ཤེས་པ་དགོ་པས་པ་དེ་ལས། ད་དེ་ཡང་འཚོ་བས་ཕོངས་ཤིང་རྟག་ཏུ་མི་ཡིས་བརྙས། ཚབས་ཆེན་ནད་དང་གདོན་གྱིས་བཏབ་ཀྱང་སླར། འགྲོ་ཀུན་བདེ་སྡུག་བདག་ལ་ལེན་བྱེད་ཅིང་། ཞུམ་པ་མེད་པ་རྒྱལ་སྲས་ལག་ལེན་ཡིན། ཟེར་གསུངས་མས། ད་ང་བཅས་བྱང་ཆུབ་སེམས་དཔའི་གི་རིགས་ཅན་ཅིག་ཨིན་པ་ཅིན་ང་བཅས་ལུ་སྟབས་བདེཝ་མ་བདེཝ་དཀའ་ཚེགས་མ་འདྲཝ་ག་དེམ་ཅིག་བྱུང་ས་ཅི་རུང་ཏེ་དེ་གིས་འབད་ཞིན་ན་རང་གི་བློ་འདི་མར་དཔའ་ཞུམ་སྟེ་གིས་སྦེ་རང་གི་གལ་ཆེའི་ལཱ་འདི་བཀོ་བཞག་ནི་མིན་ནུག་པ། ད་བློ་སྟོབས་ཅན་གྱི་བྱང་ཆུབ་སེམས་དཔའ་ཟེར་མི་འདི་ཚུ་ད། ད་ཨ་ནི་འབདཝ་ད་ང་བཅས་ར་འབད་ས་ཅི་རུང་ད་བྱང་ཆུབ་སེམས་དཔའ་ཟེར་མི་འདི་ཏེ་ང་བཅས་ཀྱི་བློ་སྟོབས་ཀྱི་ཐོག་ལས་སྦེ་འགྱོ་དགོཔ་མ་གཏོགས་ཅིག་ཏེ་བྱང་ཆུབ་སེམས་དཔའ་གི་གྲལ་ལུ་ཁྱོད་ད་རེས་ལས་ཚུད་པས་སྨ་རེ་ཟེར་ཏེ་ཚུད་ནི་མིན་ནུག། ད་ཁྱོད་བྱང་ཆུབ་སེམས་དཔའི་གི་གོ་ས་བཀལ་ཡི་སྨ་རེ་ཟེར་ཏེ་བཞུགས་གྲལ་སྦེ་སྟོནམ་དྲི་ཟ་འདྲེ་སྲིན་འདི་དེ་གིས་སྦེ་དེ་སྦེ་འབད་ནི་མིན་ནུག། གཙོ་བོ་ངོ་མ་འདི་ར་དེ་ལས་ང་བཅས་དམ་ཆོས་བདག་པོ་མེད་པ་ལ། སྙིང་རུས་གང་ཆེ་ཡིན། ཟེར་གསུངས་དོ་བཟུམ་སྦེ་ཏེ་རང་རང་སོ་སོ་ཡི་དམ་པའི་ཆོས་ཀྱི་དོན་གྱི་གནད་འགག་འདི་ཚུ་ཉམས་སུ་ལེན་འགྱོ་བའི་སྒང་ལས་ཏེ་ཨ་ནི་ཚུ་གི་རྒྱུད་ལུ་དེ་ལས་སྐྱེས་བུ་ཆེན་པོ་ཐེག་པ་ཆེན་པོའི་བྱང་ཆུབ་ཀྱི་སེམས་འདི་རྒྱུད་ལུ་སྐྱེས་ཏེ་གིས་སྦེ་ཏེ་དེ་ཉམས་སུ་ལེན་འགྱོ་སྟེ་གིས་སྦེ་ཏེ་དེ་ལས་བྱང་ཆུབ་སེམས་དཔའ་བྱང་ཆུབ་སེམས་དཔའ་ལས་སྦེ་བྱང་ཆུབ་ཀྱི་གོ་འཕང་ཏེ་དེ་འབད་ནི་འདི་ང་བཅས་ར་བློ་སྟོབས་སྦོམ་འདི་ལུ་བྱང་ཆུབ་སེམས་དཔའ་ཟེར་ཞུ་དགོ་པའི་རྒྱུ་མཚན་འདི་ར་ཨ་ནི་ཨིན་མས། ད་འདི་ལུ་ཡང་ད་འཚོ་བས་ཕོངས་ཤིང་ཟེར་མི་འོང་། འཚོ་བ་ཟེར་མི་འདི་ང་བཅས་ར་དགོ་པའི་གི་མཐུན་རྐྱེན་ད་བཟའ་ནི་འཐུང་ནི་གྱོན་ནི་ག་ཅི་འབད་ས་ཅི་རུང་ད་ང་བཅས་ར་ལུས་འཚོ་བ་དེ་གི་དོན་དག་ཨིན་མས། ད་ང་བཅས་ར་བཟའ་ནི་འཐུང་ནི་དེ་ཚུ་དེ་ལས་ག་ནི་བ་དཀོན་པས་ཡར་སོ། བཟའ་ནི་འཐུང་ནི་མེད། སྟབས་མ་བདེ་ཁག་ཁ་གནམ་མེད་ས་མེད་དུས་དང་རྣམ་པ་ཀུན་ཏུ་ག་ནི་བ་དཀོན་པས་འགྱོ། དེ་ཁར་ལུ་དེ་ལས་ང་བཅས་ར་མི་འདི་སྐྱོ་དྲགས་ཅིག་འབད་བ་ཅིན་ཏེ་གཞན་གྱིས་ཆ་བཞག་མི་དཀོན་སྨོ། ད་གཞན་གྱིས་དེ་ལས་ང་བཅས་ར་བརྙས་བཅོས་འབད་མི་མང་། ད་ཨ་ནི་བཟུམ་སྦེ་དེ་ལས་ང་བཅས་རྟག་ཏུ་མི་ཡིས་བརྙས། རང་ལུ་བཟའ་ནི་འཐུང་ནི་དེ་ཚུ་ཕུན་སུམ་ག་ནི་མ་ཚོགས་པའི་ཁར་ལུ་དེ་ལས་རྟག་ཏུ་དེ་ལས་དུས་རྟག་ཏུ་དུས་རྟག་བུ་ཀུན་ཏུ་ར་དེ་ལས་མི་ཡིས་བརྙས་ཟེརཝ་ད་དེ་ལས་མི་ཡོད་ཚད་ཅིག་པ་གིས་རང་ལུ་གནམ་མེད་ས་མེད་ཀྱི་དེ་ལས་ཏེ་སྤྱང་ཀ་ཨ་ནི་ཚུ་བཟའ་ནི་མེདཔ་ཨ་ནི་ཚུ་འཐུང་ནི་མེདཔ་ཨ་ནི་ཚུ་གྱོན་ནི་མེདཔ། ད་ ད་སྐྱོ་སྐྱོཝ་འདི་ཚུ་ཟེར། དེ་ཚུ་གིས་ད་ཕར་ལས་སླབ་གདོང་ཁར་ཡང་སླབ་བརྙས་བཅོས་གནམ་མེད་ས་མེད་འབད། དེ་ལས་ད་དེ་གིས་མ་ཚད་པའི་དེ་ཁར་ལུ་ང་བཅས་ར་རང་གི་གཟུགས་ལུ་ཡང་དེ་ལས་ཏེ་ན་ཚ་མ་འདྲཝ་གནམ་མེད་ས་མེད་ཤུགས་ཆེ། ད་སྐྱོབ་པར་དཀའ་བའི་ན་ཚ་ཨ་ནི་བཟུམ་མའི་གི་ན་ཚ་ཡང་ཕོག། ཚབས་ཆེན་ནད་དང་ཟེར་སྨོ། ཚབས་ཆེན་པའི་གི་ནད། ད་དེ་ལས་ནད་འདི་ཁར་ལུ་དེ་ལས་ང་བཅས་ར་སྤྱིར་བཏང་གི་ནད་འདི་ལུ་ད་རང་གི་འབྱུང་བཞི་འཁྲུགས་པའི་གི་ནད་ཨིན་མས་སྨོ། ད་དེ་ཁར་ལུ་རྐྱེན་གདོན་བཅུག་ནི་འདུག་པ་སྨོ་ཟེར། ད་ང་བཅས་ར་ད་དེ་ལས་ང་བཅས་འདྲེ་གདོན་ད་དེ་ལས་ད་ཕོ་གདོན་མོ་གདོན་ད་དེ་བཟུམ་སྦེ་དེ་ལས་ཏེ་བདུད་བཙན་ས་བདག་ཀླུ་གཉན་གཟའ་ཀླུ་ལ་སོགས་པ་དེ་ལས་བསམ་གྱིས་མི་ཁྱབ་པ་འདུག་པ་སྨོ། དེ་ལས་ང་བཅས་ར་ཨ་ནི་བཟུམ་སྦེ་གནོད་པའི་གི་གདོན་ད་ཨ་ནི་གདོན་མ་རུངས་པ་དེ་དག་ཐམས་ཅད་ཀྱིས་རང་ལུ་གནོད་པ་བྱུང་། དེ་ལས་ད་ཨ་ནི་བཟུམ་མའི་གི་དཀའ་ངལ་ཅིག་ཡང་ད་བྱང་ཆུབ་སེམས་དཔའི་གི་རིགས་ཅན་ད་ང་བཅས་ར་ཆ་ཁྱབ་ཀྱིས་བྱང་ཆུབ་སྒྲུབ་པའི་གི་སྐབས་ལུ་འོང་ནི་སྦེ་ཟེར་ཅི་རུང་ཟེར་ལོ་རྒྱུས་ཨིན་མས། ད་ལོག་སྟེ་ར་ཞུ་བ་ཅིན་ད་ང་བཅས་ར་ཟ་ནི་མེད་འཐུང་ནི་མེད། རོགས་ཀྱིས་གནམ་མེད་ས་མེད་རང་ལུ་སྡང་དྲགས་སྡང་དྲགས་སྦེ་དེ་ཁར་ལུ་རང་ན་ཚ་ཅིག་མ་འདྲཝ་གནམ་མེད་ས་མེད་སྡུག་དྲགས་སྦེ་ཡོད་ཁོ། དེ་ཁར་ལུ་དེ་ལས་ཨ་ནི་ད་གདོན་བགེགས་འབྱུང་པོ་འདི་ཚུ་གིས་དེ་ལས་རང་ལུ་གནོད་པ་གནམ་མེད་ས་མེད་སྦོམ་སྦེ་ཨ་ནེམ་ཅིག་གི་སྐྱིད་སྡུག་མ་འདྲཝ་ཅིག་ཐོག་ཏུ་བབས་མཐོང་ས་ཅི་རུང་ཏེ་ང་བཅས་ཀྱིས་བྱང་ཆུབ་ཀྱི་སེམས་འདི་བློས་བཏང་ནི་མི་འོང་ཟེར་མས། ག་ཅི་ག་དེམ་ཅིག་འོང་དགོ་རུང་སེམས་འདི་ནང་ལུ་གཞན་ཕན་བྱང་ཆུབ་ཀྱི་སེམས་འདི་ཡོད་དགོ་ཟེར་མས། བྱམས་དང་སྙིང་རྗེ་འདི་ཡོད་དགོ་ཟེར་མས། ད་ཨ་ནི་འབད་ནི་འདི་ང་བཅས་ར་ད་འགྲོ་ཀུན་བདེ་སྡུག་བདག་ལ་ལེན་བྱེད་ཅིང་། འགྲོ་ཀུན་འགྲོ་བ་སེམས་ཅན་ཀུན་སྨོ། རང་གི་ཕ་མ་ལ་གྱུར་པའི་འགྲོ་བ་སེམས་ཅན་ཀུན་ལུ་ད་ང་བཅས་ར་འཁོར་བ་འདི་ནང་སྡོད་དགོ་པའི་རྒྱུ་མཚན་འདི་ག་ཅི་སྨོ། ད་ང་བཅས་ར་གི་སེམས་མ་རུངས་པའི་དབང་གིས་སྡིག་པ་བསགས་པ་ལུ་བརྟེན་ཏེ་ཨིན་སྨོ། ད་སེམས་མ་རུངས་པའི་དབང་གིས་སྡིག་པ་བསགས་པ་ལུ་བརྟེན་ཏེ་གི་སྦེ་འཁོར་བའི་སྡུག་བསྔལ་འདི་མྱོངམ་ཨིན་སྨོ། ད་ཨ་ནི་འབད་ནི་འདི་འགྲོ་ཀུན་བདེ་སྡུག་རང་གི་ཕ་མར་གྱུར་པའི་སེམས་ཅན་དེ་དག་ཐམས་ཅད་ཀྱིས་སྡིག་པ་དཔག་ཏུ་མེད་པ་བསགས་ཏེ་གི་སྦེ་ཏེ་འཁོར་བའི་སྡུག་བསྔལ་འདི་མྱོང་ས་ར་འདུག། ད་ཨ་ནི་འབད་ནི་འདི་ང་བཅས་ར་ཆ་ཁྱབ་ཀྱིས་ད་རང་ལུ་དཀའ་ཚེགས་སྡུག་གུ་ག་དེམ་ཅིག་བྱུང་ས་ཅི་རུང་རང་གི་ཕ་མར་གྱུར་པའི་སེམས་ཅན་གྱི་སྐྱིད་སྡུག་འདི་ཕར་བཀོ་བཞག་ནི་མི་འོང་ཟེར་མས། ད་དཔེ་ཅིག་བཞག་པ་ཅིན་ང་བཅས་ར་སྨོ། ད་ང་བཅས་ར་ཕམ་འདི་ཤི་རན་ཁར་ལྷོད་བུང་ཐོན་རན་ཁར་ལྷོད་རུང་ཕམ་འདི་གིས་དེ་ལས་རང་གི་བུ་ཚུ་ཚུ་བློས་མ་ཐོངས་པར་ད་དེ་ལས་ད་ནཱ་རྡོ་ལོགས་ཁར་ཨ་ཙི་ཙི་ཡོད་རུང་དེ་ལས་མིག་ཏོ་འདི་དེ་གི་མིག་ཏོ་ནང་མར་ཆུ་བུད། ད་དེ་ལས་བུ་ཚུ་ཚུ་ལུ་ད་བུང་ཆོད་མི་ཚུགས་པར་དེ་ལས་ཨ་ནི་སྦེ་སྡོད་དོ་བཟུམ་སྦེ་དེ་ལས་ཏེ་ང་བཅས་ར་གིས་ད་སེམས་ཅན་འདི་བློས་བཏང་ནི་མི་འོང་ཟེར་བའི་ལོ་རྒྱུས་ཨིན་མས། བདེ་སྡུག་བདག་ལ་ལེན་བྱེད་ཅིང་ཟེར་ག་ལས། ད་ཨ་ནི་དེ་ལས་རང་གི་བདེ་བ་རང་གི་ཕུན་སུམ་ཚོགས་པ་རང་གི་དགའ་བ་སྐྱིད་པ་ཡོད་པ་ཅིན་ཕར་སེམས་ཅན་ལུ་བྱིན་ནི་གི་བློ་སྟོབས་བསྐྱེད། ད་སེམས་ཅན་འདི་ཚུ་གི་སྡིག་པ་དང་སྡུག་བསྔལ་འདི་ཚུ་ཚུར་ལེན་ནི། དེ་ཡང་ང་བཅས་ར་གིས་ཡ་ད་ང་བཟུམ་མའི་གི་ད་དེ་ལས་ཟ་ནི་མེད་འཐུང་ནི་མེད་རོགས་ཀྱིས་བརྙས་བཅོས་འབད། ད་གཟུགས་ལུ་ནད་ཀྱིས་ཐེབས། གདོན་གྱིས་གདུང་། ཨ་ནི་བཟུམ་མའི་གི་སྡུག་བསྔལ་འདི་ངེའི་ཕ་མར་གྱུར་པའི་གི་འགྲོ་བ་སེམས་ཅན་ཀུན་ལུ་བྱུང་མ་བཅུག་ཅིག་ཅེས་ཀྱི་སྨོན་ལམ་བཏབ། ད་རང་ཉིད་ན་ཚ་སྡུག་བསྔལ་ཟ་ནི་མེད་གདོན་གྱིས་བཏབ་ཡོད་མི་འདི་ཁར་ལུ་སེམས་ཅན་ག་ར་གི་སྡིག་པ་དང་སྡུག་བསྔལ་ཐམས་ཅད་ཚུར་ལེན་ཏེ་གི་སྦེ་ང་གིས་ད་ལྟོ་མྱོང་མི་གི་སྡུག་བསྔལ་འདི་གི་ཐོག་ལུ་བཀལ་ཏེ་གི་སྦེ་སེམས་ཅན་འདི་ཚུ་སྡུག་བསྔལ་མྱོང་མ་དགོ་པར་ཁོང་བདེ་བ་དང་ལྡན་བཅུག་ཅིག་ཟེར་གྱི་མནོ་བསམ་བཏང་དགོ་ཟེརཝ་ཨིན་མས། དེ་ལས་དེ་ཨིན་མས། ད་ང་བཅས་ར་གིས་ད་འབད་མ་ཚུགསཔ་ད་སེམས་ཀྱིས་དེ་ལས་ང་བཅས་ར་བདག་མ་ཚུགས་མ་ལུས་ད་པ་མ་གཏོགས་ཏེ་རང་གི་ཕ་མར་གྱུར་པའི་གི་སེམས་ཅན་འདི་ཚུ་ལུ་ང་བཅས་ཀྱིས་ཕན་བཏགས་དགོ་མ་གཏོགས་གཞན་ག་གིས་ཕན་བཏགས་ནི། ད་ཏེ་ཕ་མར་གྱུར་པའི་སེམས་ཅན་ཨིན་ས་ཅི་རུང་དེ་མ་ཤེས་མི་ཚུ་གིས་ཕན་བཏགས་མི་ཚུགས། ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་ལུ་སྐྱེས། ཆོས་རྒྱལ་བྱང་ཆུབ་སེམས་དཔའི་གི་མངའ་འབངས་ལུ་ཏེ་ང་བཅས་ར་དམ་པའི་ཆོས་ལས་ང་བཅས་ར་ཕུན་སུམ་ཚོགས་ཏོག་ཏོ་སྦེ་སྒྲུབ་ནི་གི་གོ་སྐབས་ཐོབ། ད་བླ་མ་དགེ་བའི་བཤེས་གཉེན་དང་མཇལ། རང་གིས་ཆོས་སྒྲུབ་པའི་གི་གོ་སྐབས་ཡོད། ད་སེམས་ཅན་ཐམས་ཅད་ཕ་མ་ཨིནམ་ཤེས་པའི་གི་དེ་ལས་ཆོས་ཟེར་མི་རྒྱུད་ལུ་སྐྱེས། དེ་འབད་ཚུགས་པའི་གི་ནུས་པ་ཡོད་པའི་སྐབས་སུ་ང་བཅས་ཀྱིས་དེ་མ་འབད་བ་ཅིན་ཏེ་གཞན་མ་ཤེས་མི་གིས་མི་འབད། ད་དེ་ལས་ང་བཅས་ར་ཆོས་དང་མ་མཇལ་མི་ཚུ་གིས་འབད་མི་ཚུགས། བླ་མ་དགེ་བའི་བཤེས་གཉེན་གྱིས་རྗེས་སུ་མ་བཟུང་མི་ཚུ་གིས་འབད་མི་ཚུགས། ཆོས་ལྡན་གྱི་རྒྱལ་ཁབ་ནང་མ་སྐྱེ་མི་ཚུ་གིས་འབད་མི་ཚུགས་སྨོ། ད་ཨ་ནི་འབདཝ་ད་ང་བཅས་ཆ་ཁྱབ་ལུ་ད་རང་གི་སེམས་ཀྱིས་འབད་ཚུགས་པ་ཅིན་ད་ལྟོ་ཚོགས་སྦོམ་རྫོགས་འགྱོ་ནི་གི་ཏེ་དེ་ལས་ང་བཅས་ར་གོ་སྐབས་ཨ་ནི་བཟུམ་སྦེ་ཡོད་པས། ད་ཨ་ནི་འབདཝ་ད་རང་ལུ་དཀའ་ཚེགས་སྡུག་བསྔལ་བྱུངམ་ཅིག་ཏེ་སྐྱིད་ཤོས་སྡོད་ནི་མེན། མ་གཞི་ནཱ་ཧེ་མ་ཆོས་རེ་འབད་ཆོས་རེ་དྲན་སྡོད་མི་དེ་ཨ་ནི་ག་ལས་ཆོས་འབད་དེ་དོན་དག་མིན་ནུག་ཟེར་ང་བཅས། ང་བཅས་ཆོས་སྒྲུབ་སྟེ་དོན་དག་མིན་ནུག་ཟེར། དགེ་བ་སྒྲུབ་སྟེ་དོན་དག་མིན་ནུག་ཟེར། ད་ང་ཨ་ནི་སྦེ་ཏེ་ཟ་ནི་མེད་འཐུང་ནི་མེད། ཏེ་ན་ཚ་གིས་གདུང་། རོགས་ཀྱིས་འབད་ས་ཅི་རུང་དྭངས་སྐྲག་ཨ་ནི་བཟུམ་སྦེ་འབད། གདོན་བགེགས་ཀྱི་གནོད་པ་ཡང་ཨ་ནི་བཟུམ་སྦེ་ཐོན་འོང་མས་ཟེར། ཨ་ནི་སྦེ་བློ་དཔའ་ཞུམ་ནི་མི་འོང་ཟེར་མས། དཔའ་ཞུམ་ག་ཅི་རུང་ཨ་ནི་ཁར་ཧེང་སྐལ་ར་ང་བཅས་ར་ཆ་ཁྱབ་ཀྱིས་བློ་སྟོབས་བསྐྱེད་དགོ་ཟེར། ད་ལྟོ་ང་བཅས་ལུ་ཡང་ད་ཟ་ནི་མེད་འཐུང་ནི་མེད་མི་འདི་དེ་ལས་དགེ་བ་སྒྲུབ་ཆོས་འབད་བ་ལུ་བརྟེན་ཏེ་མེན་མས། ད་ང་བཅས་ར་ད་ཚེ་ཧེ་མ་ལུ་ང་བཅས་ར་ཆ་ཁྱབ་ཀྱིས་དེ་ལས་ད་ཨ་ནི་ད་རེས་ཟ་ནི་མེད་འཐུང་ནི་མེད་ཨ་ནི་བཟུམ་མའི་སྡུག་བསྔལ་མྱོང་དགོ་པའི་གི་རྒྱུ་ད་དེ་ལས་གཞན་ལས་མ་བྱིན་པ་ལེན་པ་ལ་སོགས་པ་ད་ཨ་ནི་མི་གི་དེ་ལས་ད་ལས་ཀྱི་རྣམ་པར་སྨིན་པ། ད་དཔེར་ན་རྒྱུ་མཐུན་གྱི་འབྲས་བུ་བཟུམ་ཅིག་ཨིན་མས། མྱོང་བ་རྒྱུ་མཐུན་གྱི་འབྲས་བུ་བཟུམ་ཅིག། དེ་ལས་རོགས་ཀྱིས་བརྙས་བཅོས་འབད་མི་འདི་ཚེ་ད་རེས་ཆོས་སྒྲུབ་པ་ལུ་བརྟེན་ཏེ་གིས་འབད་མི་མེན་མས། རང་གིས་རོགས་ལུ་ཚེ་ཧེ་མ་ང་རྒྱལ་གྱི་དབང་གིས་བརྙས་བཅོས་འབད་བ་ལུ་བརྟེན་ཏེ་གིས་འབད་ཨིན་མས། དེ་ལས་ད་ཨ་ནི་བཟུམ་སྦེ་ར་དེ་ལས་ད་ལྟོ་ང་བཅས་ར་གི་ལུས་ན་ཚ་སྡུག་བསྔལ་གྱིས་བཏབ་འོང་མི་འདི་ད་རེས་ཆོས་སྒྲུབ་པ་ལུ་བརྟེན་ཏེ་གིས་འབད་མི་མེན་མས། ཚེ་ཧེ་མ་ང་བཅས་ར་གིས་དེ་ལས་རོགས་ལུ་རྡུང་རྡེག་འབད་བརྙས་བཅོས་འབད་ད་ཨ་ནི་འབད་བ་ལུ་བརྟེན་ཏེ་གིས་སྦེ་ཏེ་དེ་ལས་ང་བཅས་ར་སྡུམ་པ་ནི་མ་ཟེར་ཨ་ནི་ཚེ་ཧེ་མ་རོགས་ལུ་རྡུང་རྡེག་འབད་འབད་ཡི་གི་དེ་ལས་ཏེ་མྱོང་བ་རྒྱུ་མཐུན་གྱི་འབྲས་བུ་ཨིན་པས། ད་ཨ་ནི་བཟུམ་མའི་གདོན་གྱིས་བཏབ་མི་འདི་ཚུ་ཚེ་ཧེ་མ་གི་ད་རོགས་ལུ་ལན་ཆགས་བུ་ལོན་འཇལ་ནི་ཡོད་པ་ལུ་བརྟེན་ཏེ་གིས་སྦེ་ཨིན་མས། ད་ཨ་ནི་བཟུམ་འབདཝ་ད་ང་བཅས་ར་གིས་ད་རེས་ཆོས་སྒྲུབ་པ་ལུ་བརྟེན། ད་རེས་ཆོས་ཉམས་སུ་ལེན་པ་ལུ་བརྟེན། ད་རེས་དགེ་བ་སྒྲུབ་པ་ལུ་བརྟེན་ཞིན་ན་ད་བདེ་བ་འོང་དགོ་པས་འབད་མི་འདི་ཏེ་ང་བཅས་ཀྱིས་ལས་རྒྱུ་འབྲས་མ་ཤེས་པའི་གི་ལོ་རྒྱུས་ཨིན། ད་ང་མ་གཞི་ཧེ་མ་སྔོན་འགྲོ་ཟེར་བཤད་པའི་གནས་སྐབས་ནང་ཡང་ཞུ་ཡི། ནཱ་ལས་མར་གཞན་དང་གཞན་གྱི་གནས་སྐབས་ནང་ལུ་ལས་འབྲས་ཀྱི་ད་དེ་ཚུ་ལོག་ཅི་ལོག་ཅི་ཞུ་ཡི། ང་བཅས་ལས་ག་ཅི་བསགས་བསགས་ཅི་རུང་མཐོང་ཆོས་མྱོང་འགྱུར། སྐྱེས་ནས་མྱོང་འགྱུར། ལན་གྲངས་གཞན་ལ་མྱོང་འགྱུར། མྱོང་བ་མ་ངེས་པའི་ལས་ཟེར་ཡོད་ཟེར་ཞུ་དོ་བཟུམ་སྦེ་དེ་ལས་ད་ཨ་ནི་བཟུམ་མའི་གི་སྡུག་བསྔལ་མ་འདྲཝ་དེ་ཚུ་བྱུང་མི་གི་གནས་སྐབས་ནང་ལུ་ང་བཅས་ཀྱིས་ཕྲང་ཕྲང་ར་ང་ཆོས་སྒྲུབ་སྟེ་དོན་དག་མིན་ནུག་ཟེར། ང་དགེ་བ་འབད་དེ་དོན་དག་མིན་ནུག་ཟེར། ད་ང་སྟབས་མ་བདེཝ་ཨ་ནི་ཚུ་བྱུང་འོང་དུས་དཀོན་མཆོག་གིས་ང་ལུ་ཕན་ག་ནི་ཡང་མི་ཐོགས་པས་ཟེར། ད་ཨ་ནི་འབདཝ་ད་ང་བཅས་ར་ད་རེས་ནངས་པ་ག་ཅི་འབད་དེ་ཟེར་བ་ཅིན་ཆོས་ལུ་གཞན་ལུ་འཛུལ་མི་ཚུ་ཨ་ནི་བཟུམ་སྦེ་འཛུལ་ཏེ་སྨོ། ད་ང་བཅས་ར་དཀོན་མཆོག་ལུ་གསོལཝ་བཏབ་ང་བཅས་ལུ་ཕན་ག་ནི་ཡང་མི་ཐོགས་པས་ཟེར། རོགས་དཀོན་མཆོག་གཞན་ལུ་བསྟེན་ད་ཨ་ནེམ་ཅིག་ཕན་ཐོགས་པས་ཟེར་འགྱོ་མི་ལེ་ཤ་འདུག་མེན་ན། ད་ཨ་ནི་གཙོ་བོ་འདི་ང་བཅས་ར་གིས་ད་དཀོན་མཆོག་གཞན་ལུ་བསྟེན་ཞིན་ན་སྐྱེ་བ་དང་ཚེ་རབས་ཐམས་ཅད་ཀྱི་བདེ་བ་ཐོབ་ནི་འདུག་ག་མིན་འདུག། ང་བཅས་ར་གིས་དཀོན་མཆོག་ལུ་བསྟེན་པ་ཅིན་སྐྱེ་བ་དང་ཚེ་རབས་ཐམས་ཅད་ཀྱི་བདེ་བ་ཐོབ་མི་མ་ཧེ་རེ་ཅིག་འདུག། ད་ཨ་ནི་ཚུ་གི་ཁྱད་པར་ཡང་མ་ཤེས། ད་རེས་འབད་ས་ཅི་རུང་ཡང་དེ་ལས་རང་གིས་ལེགས་ཤོམ་འབད་མི་དེ་གི་འབྲས་བུ་དེ་ཆུད་ཟ་ར་མི་ཟ་བར་ལོག་ཤུལ་མ་ནམ་ཅིག་གི་ཚེ་དེ་གི་འབྲས་བུ་དེ་སྨིན་ནི་ཡོདཔ་སྦེ་མ་ཤེས་པས། ད་ཨ་ནི་ལུ་བརྟེན་ཞིན་ན་ང་བཅས་ཀྱིས་ལཱ་འཛོལ་འགྱོཝ་ཨིན་པས། ད་ཨ་ནི་འབདཝ་ད་སེམས་དཔའ་ཞུམ་ནི་རྩ་ལས་མེད་པར་ད་ལྟོ་གོང་ལུ་ཞུ་དོ་བཟུམ་སྦེ་ད་རང་ལུ་སྟབས་མ་བདེཝ་ག་དེམ་ཅིག་བྱུང་སྟེ་འབད་ས་ཅི་རུང་ད་རུང་དེ་ཁར་ལུ་སེམས་ཅན་གཞན་གྱི་སྡིག་པ་དང་སྡུག་བསྔལ་ག་ཅི་ཡོད་མི་དེ་རང་གིས་དང་དུ་ལེན་ཞིན་ན་གཞན་སྡུག་བསྔལ་མྱོང་མི་དགོ་པར་གྱུར་ཅིག་ཟེར་གྱི་སྨོན་ལམ་ཡང་ནས་ཡང་དུ་བཏབ། ད་ལྟོ་ར་དེ་ཚུ་གི་སྒོམ་ཐངས་གཞན་ཡོད། ད་ང་བཅས་དབུགས་འབྱུང་རྔུབ་དང་འཁྲིལ་སྒོམ་ནི་ལ་སོགས་པ་དམིགས་པ་གཞན་གྱིས་སྒོམ་ནི་ལ་སོགས་པ་ད་དེ་ཚུ་ད་ལྟོ་ནཱ་ད་ཞུ་བས་མི་ཚར། ད་ཨ་ནི་འབདཝ་ད་ཞུམ་པ་མེད་པ་རྒྱལ་སྲས་ལག་ལེན་ཡིན། ཞུམ་པ་མེད་པ་སེམས་དཔའ་ཞུམ་ནི་མེད་པ། ག་དེམ་ཅིག་ར་འབད་ས་ཅི་རུང་སེམས་འདི་སེམས་སྟོབས་ཆེ་དྲགས། རང་ལུ་སྟབས་བདེཝ་མ་བདེཝ་ག་ནི་ད་དེ་ང་གིས་ད་དེ་གི་ལན་འདི་ང་འཇལ་ར་འཇལ་དགོ། ད་དེ་ང་དང་དུ་ལེན་ར་ལེན་ཏེ་གིས་སྦེ་དེ་ལས་ད་དེ་ང་གིས་དཀའ་ཚེགས་སྡུག་གུ་འདི་བཟོད་ར་བཟོད་དགོ་ཟེར་གྱི་མནོ་བསམ་བཏང་སྟེ་སེམས་ཞུམ་པ་མེད་པར་འབད་ཚུགས་པ་ཅིན་ཏེ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཏེ་བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་པའི་གི་ལག་ལེན་ཟེར་མི་ཨ་ནི་ཨིན། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱིས་ད་ང་བཅས་ལུ་སྟབས་མ་བདེཝ་འདི་ཚུ་བྱུང་མི་གི་ཁ་ཐུག་ལུ་ད་རེས་ཀྱི་ཆོས་སྒྲུབ་པ་ལུ་བརྟེན་བྱུང་བྱུངམ་བཟུམ་དགེ་བ་སྒྲུབ་པ་ལུ་བརྟེན་བྱུང་བྱུངམ་བཟུམ་སྦེ་ཐུགས་རྗེ་མ་གནང་ད། ད་དེ་གི་འབྲས་བུ་འདི་དེ་ལས་ང་བཅས་ར་སྟོབས་ཆེ་བ་ཅིན་དེ་གི་འབྲས་བུ་འདི་མཐོང་ཆོས་མྱོང་འགྱུར་སྦེ་ཐོན་འོང་། དེ་ལས་ཕར་ད་སྟོབས་ཨ་ཙི་ཆུང་མི་འདི་ཚུ་ཏེ་སྐྱེས་ནས་མྱོང་འགྱུར། ལན་གྲངས་གཞན་ལ་མྱོང་འགྱུར། མྱོང་བ་མ་ཡིན་ངེས་པའི་ལས་སྦེ་ཤུལ་མ་འགྱོ་དོ། ཏེ་ག་ཅི་སོནམ་མ་བཏབ་ས་ཅིག་ད་རེས་སོནམ་མ་བཏབ་ཅིག་ནངས་པ་ར་བྱཱ་བསྡུ་ས་ནི་ཐོག་བསྡུ་ས་ནི་སྦེ་འགྱོ་མི་བཏུབ་དོ་བཟུམ་སྦེ་ཨ་ནི་སྦེ་ར་ཨིན། ཏེ་དེ་ལས་ང་བཅས་ར་སོན་ཧེ་མ་ལས་བཏབ། ད་དེ་གི་འབྲས་བུ་འདི་ལོག་ཤུལ་མ་སྨིན་ཏེ་གིས་སྦེ་འོང་དགོཔ་ང་བཅས་ར་ག་ར་གིས་ར་ཤེས། ད་ཨ་ནི་འབདཝ་ད་རང་གིས་ལེགས་ཤོམ་འབད་མི་དང་དགེ་བ་སྒྲུབ་མི་གི་འབྲས་བུ་འདི་མེདཔ་སྦེ་རྩ་ལས་ཐུགས་རྗེ་མ་གནང་། ང་བཅས་ར་གིས་གཞན་ལུ་གཏམ་ཧེམ་ཚིག་དེ་ཅིག་སླབ་སླབ་པའི་གི་འབྲས་བུ་ལས་འགོ་བཟུང་། གཏམ་མ་ཧེམ་ཚིག་དེ་ཅིག་སླབ་སླབ་པའི་འབྲས་བུ་ལས་འགོ་བཟུང་སྟེ་གིས་སྦེ་འདི་བར་མ་དོ་རུང་ཆུད་ཟོས་སྦེ་འགྱོ་ར་མི་འགྱོ། ལས་འབྲས་ཟེར་མི་འདི་ནམ་ཡང་བསླུ་བ་མེད་པ་འགྱུར་བ་མེད་པ་ཅིག་ཨིན། རང་གིས་རོགས་ལུ་ཆུ་ཕོརཔ་གང་འོངམ་ཅིག་ཟེར་ཅི་རུང་དེ་གི་ལས་འབྲས་འདི་ཚུ་རྩ་ལས་མི་སྲིད་པ་དུས་ནམ་ཅིག་ཟེར་ན་དེ་གི་འབྲས་བུ་འདི་སྨིན་ཐོན་ར་ཐོན་འོང་། ཏེ་རོགས་ལས་དེ་ལས་ང་བཅས་ཁབ་རྐུན་མ་ཅིག་རྐུ་ཆི་ཟེར་ཅི་རུང་དེ་གི་འབྲས་བུ་འདི་རང་གིས་མྱོང་ར་མྱོང་དགོ། ཏེ་ང་བཅས་ཀྱིས་ལས་རྒྱུ་འབྲས་འདི་ལུ་ཡིད་ཆེས་དགོ། ལས་རྒྱུ་འབྲས་ཟེར་མི་ང་བཅས་ར་ཡུདཔ་ཅིག་གིས་ར་ཏེ་སངས་རྒྱས་ཀྱིས་བཟོ་བཟོཝ་བཟུམ་སྦེ་ཐུགས་རྗེ་གནང་མི་ལེ་ཤ་ཐོན་ནི། ཨའོ་ཆོས་ནང་ལས་ཨ་ནི་སྦེ་ཐོན་མས་ཟེར་ཨ་ནི་སྦེ་བཤདཔ་མས། སངས་རྒྱས་ཀྱིས་གསུངས་མི་གི་ཆོས་ཟེར་མི་ག་ར་དངོས་པོའི་གནས་ཚུལ་དང་འཁྲིལ་ཞིན་ན་ད་རྒྱུ་ཨ་ནི་ལུ་བརྟེན་འབྲས་བུ་ཨ་ནི་འབྱུང་ཟེར་གསུངམ་མ་གཏོགས་ཅིག་སངས་རྒྱས་ཁོ་ར་གིས་བཟོ་གསུངས་གསུངསམ་རྩ་ལས་ར་མེད། སངས་རྒྱས་ཟེར་མི་འདི་ར་ང་བཅས་ར་སེམས་ཅན་ཐམས་ཅད་ཀྱི་དོན་ལུ་བསྐལ་པ་གྲངས་མེད་མང་པོའི་བར་དུ་ལུ་ཏེ་དེ་ལས་དཀའ་བ་སྤྱད་དེ་གི་སྦེ་བདེ་བ་འདི་ག་ཏེ་ལས་བྱུངམ་ཨིན་མས་ག། བདེ་བའི་མཐར་ཐུག་འདི་ག་ཏེ་ལས་ཐུག་སྡོད་ནུག་ག། སྡུག་བསྔལ་འདི་ག་ཏེ་ལས་བྱུངམ་ཨིན་མས་ག། སྡུག་བསྔལ་གྱི་རྒྱུ་འདི་ག་ཅི་ཨིན་མས་ག། ད་ཏེ་སྡུག་བསྔལ་འདི་ནམ་དེ་ལས་འགྱུར། ད་ཨ་ནི་བདེ་བ་དང་སྡུག་བསྔལ་གྱི་དོན་ལུ་ཞིབ་འཚོལ་ཏེ་སངས་རྒྱས་ཀྱིས་བསྐལ་པ་མང་པོའི་བར་ན་ཁོ་ལུ་དཀའ་ཚེགས་སྡུག་གྲངས་མེད་ཅིག་ཐོག་ཏུ་བབས་ཏེ་གི་སྦེ་ཐུགས་ཉམས་སུ་བཞེས་ཏེ་གི་སྦེ་ད་ཨ་ནི་ཞིབ་འཚོལ་ཏེ་མཐར་ཕྱིན་ཏེ་གི་སྦེ་འབད་བའི་སྒང་ལས་ད་ཨ་ནི་ང་བཅས་ར་དངོས་པོའི་གི་གནས་ཚུལ་དང་འཁྲིལ་འཁྲིལ་བའི་གི་གོ་བརྡ་འདི་ང་བཅས་སེམས་ཅན་འཁོར་བའི་སྡུག་བསྔལ་འདི་ནང་ལུ་འོ་བརྒྱལ་སྡོད་མི་ཆ་ཁྱབ་འཁོར་བའི་སྡུག་བསྔལ་འདི་ནང་ལས་ཐོན་ཏེ་གི་སྦེ་འོ་བརྒྱལ་སྡོད་མི་གི་ས་གོ་འདི་ནང་ལས་ཏེ་བདེ་ཏོག་ཏོ་གི་ས་གོ་འདི་ནང་ཐོན་ནི་གི་ལམ་སྟོན་མཛད་མི་གི་ཐབས་ལམ་ཅིག་ལུ་ཏེ་སངས་རྒྱས་ཀྱི་ཆོས་ཟེར་གསུངམ་མ་གཏོགས་ཅིག་སངས་རྒྱས་ཀྱིས་ང་བཅས་སེམས་ཅན་འདི་ཚུ་ལུ་ད་ཁོ་རའི་གི་ཐུགས་དང་འཁྲིལ་ཅིག་འཁྲིལ་ཅིག་སྦེ་ག་དེ་སྦེ་གསུངས་སོང་། སེམས་ཅན་འདི་ཚུ་དེ་ལས་ཡང་ན་ཤ་ཟ་མ་སྟེར་སྨོ། ཡང་ན་ག་ག་འབད་མ་སྟེར་བར་གསུངས་སོངམ་རྩ་ལས་མེན། མ་གཞི་ན་ཏེ་དངོས་སྟོབས་ཀྱི་རིགས་པ་ཟེར་མི་འདི་ཨ་ནི། ད་ཨ་ནི་འབད་ནི་འདི་ང་བཅས་ར་ཆ་ཁྱབ་ཀྱིས་ད་ང་གིས་ཚ་གྱང་འདི་ར་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གི་དུས་ཚོད་འདི་ནང་ལུ་ང་བཅས་ར་འཛམ་གླིང་སྤྱི་དྲིལ་ད་འཛམ་བུ་གླིང་ནང་གི་ཆོས་ལུགས་གཞན་དང་གཞན་ཡོད་མི་ཚུ་ཡང་ང་བཅས་རའི་རྒྱལ་ཁབ་འདི་ཚུ་ནང་ལུ་ཚུ་ད་མི་འདི་ཚུ་གིས་འབག་འོང་། ད་ང་བཅས་ར་འབྲུག་མི་ཅིག་ཨིན་ཏེ་འབད་ས་ཅི་རུང་ནང་པའི་ཆོས་ཀྱི་ཁུངས་འདི་ལེགས་ཤོམ་མ་ཤེས་པ་ལུ་བརྟེན་ཏེ་གིས་སྦེ་ཏེ་གཞན་གྱི་ཆོས་ལུགས་འདི་ཚུ་ཡང་ང་བཅས་རའི་རྒྱལ་ཁབ་ནང་བཙུགས་ད་རུང་ད་ཏེ་ང་བཅས་ར་ད་འགྲོ་བ་མི་གི་ཐོབ་ཐང་བཟུམ་ད་རང་རང་སོ་སོ་དགའ་མི་འདི་འབད་དགོ་ཟེར་དོ་བཟུམ་སྦེ་འགྱོཝ་མས། ད་ཨ་ནི་གི་དབང་གིས་སྦེ་འབད་ཞིནམ་མི་ག་ར་ཨ་ནི་ནང་ཕར་འཁྱིད་འགྱོ་ནི་གི་ཉེན་ཁ་འདུག། ང་བཅས་ར་མནོ་བསམ་བཏང་། ད་ཨ་ནི་འབདཝ་ད་ང་ད་ལྟོ་དུས་ནང་ཞུ་དགོ་མི་ངོ་མ་འདི་ར་ང་བཅས་ར་མི་ལ་ལུ་ཅིག་གིས་ག་ཅི་སླབ་དེས་ཟེར་བ་ཅིན་ད་ང་ལུ་སྟབས་མ་བདེཝ་ན་ཚ་ཨ་ནི་སྦེ་བྱུང་ཡི་ཟེར། སྟབས་མ་བདེཝ་ཨ་ནི་སྦེ་བྱུང་ཡི་ཟེར། ང་བཅས་ར་གིས་དཀོན་མཆོག་ལུ་ག་དེམ་ཅིག་གསོལཝ་བཏབ་ས་ཅི་རུང་ནི་འདི་དེ་ཅིག་ར་ཨིན་མས་ཟེར། ང་རུང་ལོག་ཤུལ་མ་དཀོན་མཆོག་གཞན་ལུ་གསོལཝ་བཏབ་ནི་གི་དེམ་ཐབས་ལམ་ཅིག་སྟོན་མི་ཅིན་ཨ་ནི་ལྟ་བུ་སྦེ་ད་ལྟོ་ར་ནི་འདི་ན་ཚ་འདི་དྲག་ཡར་སོ་ཡི་ཟེར། སྟབས་མ་བདེཝ་ཨ་ནི་སྦེ་སེལ་ཡར་སོ་ཡི་ཟེར་སླབ་མི་འདུག་པ། དེ་ལས་ད་ཨ་ནི་འབདཝ་ད་ང་བཅས་ར་ཆོས་སྒྲུབ་ཕན་མ་ཐོགས་བཟུམ་སྦེ་མནོ་བསམ་བཏངམ་མས་པ། ཏེ་ད་ཨ་ནི་རྩ་ལས་འཕྲལ་གནས་སྐབས་གནས་སྐབས་ཀྱི་རྐྱེན་སེལ་ཚུགས་མི་འདི་ཆོས་ལུགས་གཞན་ལུ་བརྟེན་མི་དགོ། ད་ང་བཅས་ར་ནཱ་མི་འཇིག་རྟེན་པའི་གི་ལྷ་ཨ་ནི་ཚུ་གིས་རུང་དེ་བཟུམ་ཏེ་རྐྱེན་སེལ་ཚུགས་མི་དེ་ལེ་ཤ་འདུག། ཏེ་དེ་འབདཝ་ད་ལུ་མཐར་ཐུག་གི་སྡུག་བསྔལ་འདི་དེ་ལས་ང་བཅས་ར་གིས་མཐར་ཐུག་ལུ་སྡུག་བསྔལ་མེདཔ་བཟོ་ནི། མཐར་ཐུག་གི་བདེ་བ་ཐོབ་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། ད་ཨ་ནི་འབད་ནི་འདི་གིས་ང་བཅས་དཀོན་མཆོག་དཀོན་མཆོག་ཟེར་ས་ཅི་རུང་ཏེ་ཁ་ཙ་ཁ་ཉིནམ་ཡང་གོང་ལས་ཐོན་དོ་བཟུམ་སྦེ་རང་ཡང་ཁོ་ཡི་བཙོན་རར་བཅིངས་པ་ཡི། འཇིག་རྟེན་ལྷ་ཡིས་སུ་ཞིག་སྐྱོབ་པར་ནུས། ཟེར་གསུངས་ནུག་མེན་ན། ཏེ་རང་ཁོ་ཡི་བཙོན་ར་ལས་མ་ཐར་བའི་སེམས་ཅན་ཅིག་གིས་ད་དེ་ལས་ལྷ་ཨིན་ཟེར་མི་ཅིག་མིང་བཏགས་བཏགསཔ་ཅིག་གིས་ཏེ་གཞན་ཁོ་ཡི་བཙོན་ར་དེ་ལས་ཡར་བཏོན་ར་མི་ཚུགས་པ། ཏེ་དེ་ལས་ཏེ་འཇིག་རྟེན་པའི་གི་ལྷ་ད་དེ་བཟུམ་མའི་ཆོས་ལུགས་གཞན་གྱི་དཀོན་མཆོག་ཟེར་བརྩི་མི་འདི་ཚུ་ཏེ་མང་ཆེ་བ་ར་དེ་ལས་ད་གཙོ་བོ་ཨ་ནེམ་ཅིག་ཁ་ལས་ཕར་འགྱོ་དགོ་པས། ཏེ་དེ་འབད་ནི་འདི་གིས་ཏེ་ང་བཅས་ར་གི་ཆོས་ལུ་ཡིད་ཆེས་མེད་པ་ཅིན་ཏེ་ང་བཅས་རྒྱུད་ལུ་ད་ཡོན་ཏན་རྩ་ལས་མི་སྐྱེ། ཨ་ནི་ག་ར་གིས་ཐུགས་རྗེ་ལེགས་ཤོམ་གནང་གནང་ཟེར་ཞུ་དོ།